ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འགྱོ་བལྟ་བ་ཅིན་ཉིན་ལྟར་བཞིན་དུ་སོ་བརྟག་དཔྱད་འབད་སའི་ཁང་མིག་གི་ཕྱི་ཁར་མི་ལེ་ཤ་ཅིག་གྱལ་སྒྲིག་སྟེ་སྡོད་ས་མཐོངམ་ཨིན། དེ་ཡང་ཁོང་ལ་ལུ་ཅིག་གིས་རང་གི་སོ་བརྟག་དཔྱད་འབད་བར་འོངམ་ཨིནམ་ད་གཞན་མི་ཚུ་ཁོང་རའི་ཨ་ལུ་འཁྱིད་དེ་སྨན་བཅོས་འབད་བར་འོངམ་ཨིན་མས། ཨ་ནི་བཟུམ་མའི་གནས་སྟངས་བྱུང་མི་དེ་ཡང་གཙོ་བོ་སོ་ཏོ་མ་རྐྱབ་མི་ལས་བརྟེན་ཨིན་མས། སོ་ཏོ་རྐྱབ་ནི་དེ་མི་རྒན་ཤོས་གཞོནམ་ཟེར་མེད་པར་ག་ར་ལུ་ཁག་ཆེཝ་ཨིན། དེ་ནང་དོན་གཉིས་ལས་ཡང་ཨ་ལུ་ཚུ་ལུ་གནམ་མེད་ས་མེད་ཁག་ཆེཝ་ཨིནམ་ད་དེ་ཡང་ཨ་ལུ་དེ་ཚུ་ཆུང་ཀུ་འབདཝ་ལས་སོ་བདག་འཛིན་འཐབ་ཐངས་ཀྱི་སྐོར་ལས་མ་ཤེས་པར་ལུསཔ་ཨིན་མས། མི་ཚུ་གིས་སོ་ཏོ་རྐྱབ་ནི་ཁག་ཆེ་གི་སྐོར་ལས་ཤེས་རུང་སོ་སྨན་འདི་ག་མནོཝ་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་ཕན་པ་མེདཔ་ཨིན། སོ་སྨན་ཉོ་བའི་སྐབས་ལུ་ག་ར་གིས་ཐུགས་ཁར་བསྣམ་དགོཔ་འདི་མ་གཞི་ཆོས་ཡོན་ཏན་ཤེས་མི་ཚུ་གིས་འབད་བ་ཅིན་ཡི་གུ་འདི་ལྷགཔ་སྦེ་ཉོ་རུང་བཏུབ་པས། དེ་མེན་ཞིན་ན་ཡོན་ཏན་མ་སྦྱང་མི་ཚུ་གི་ཐད་ཁར་འབད་བ་ཅིན་ཤེས་མི་ཚུ་ལུ་དྲིས་ཏེ་སོ་སྨན་གུ་ཕོ་ལོ་རའིཌ་ཟེར་བྲིས་ཏེ་ཡོད་མི་འདི་ཉོ་དགོཔ་ཨིན་མས། དེའི་སྐོར་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སོ་བརྟག་དཔྱད་འབད་མི་མཁས་མཆོག་ཌོག་ཊར་གྷེན་གྱིས་བཤད་མི་ནང་། ཏེ་ཟླཝ་ཟླཝ་གཅིག་སོ་ཏོ་རྐྱབ་དགོ་ཟེར་དེ་སྦེ་ཡོད། དེ་འབདཝ་ད་དེ་འདི་འབད་མི་ཚུགས། ག་ཅི་སྨོ་ཟེར་བ་ཅིན་ཏེ་ཨ་ལུ་སི་ཀུལ་ནང་འགྱོ་ཨ་ནི་བཟུམ་འབདཝ་ད་ཨ་པ་དང་ཨའི་གིས་འབད་མི་ཚུགས། ཏེ་ཨ་ལུ་གིས་ར་འབད་མི་ཚུགས། ཨ་ནི་འབདཝ་ད་དྲོ་པ་ཆ་གཅིག་དྲོ་པ་གི་དྲོ་ས་ཟ་སྦེ་ཕྱི་རུ་ཕྱི་རུ་གི་ལྟོ་ཟ་སྦེ་ཉལ་རནམ་ད་ཆ་གཅིག་འབད་བ་ཅིན་ཨ་ནི་འདི་ལེགས་ཤོམ་ཨིན། སོ་ཏོ་རྐྱབ་ཐངས་ཀྱི་སྐོར་ལས་འབདཝ་ད་ཏེ་སོ་ཏོ་འདི་ནང་ན་བཙུགས་ཞིནམ་ལས་ཕར་དང་ཚུར་རྐྱངམ་ཅིག་མེན་པར་ཡར་དང་མར་སྦེ་རྐྱབ་དགོ་ཟེར་ཞུ་ནི་ལགས། ཕར་དང་ཚུར་རྐྱངམ་ཅིག་འབདཝ་ད་ཏེ་སོ་གི་བར་ན་གི་ཨ་ནི་ལྟོ་དང་ཨ་ནི་འདི་ཚུ་འདི་མ་པ་ལས་འཐོན་མི་འགྱོ། ཨ་ལུ་ཚུ་གིས་ལེགས་ཤོམ་སྦེ་བྲཱཤ་རྐྱབ་མི་ཤེས། གུ་རམ་མངམ་སྦེ་ཟ་འོང་། ཨ་ནི་འབད་ནི་འདི་གིས་ཨ་ལུ་གི་སོ་འདི་བུ་བ་གིས་ཟ་ནི་གི་ཉེན་ཁ་གནམ་མེད་ས་མེད་འདུག། ཏེ་མི་སྦོམ་འབདཝ་ད་འདི་མི་སྦོམ་གིས་འདི་གུ་རམ་གནམ་མེད་ས་མེད་ཟ་ཡང་མི་ཟ། ཟ་རུང་ར་ཁ་བཤལ་དང་ཨ་ནི་བཟུམ་འབདཝ་ད་ཨ་ནི་བུ་བ་གིས་ཟ་ཡི་ཟེརཝ་ད་ཨ་ནི་ང་བཅས་ཀེ་རིས་ཟེར་སླབ་ཨིན། ཨ་ནི་འདི་ཏེ་བུ་བ་གིས་ཟ་ཡི་ཟེར་སླབ་ད་ལ་ལུ་ཅིག་གིས་མ་པ་ལས་ར་ནང་ན་འབུཔ་ཡོདཔ་འདི་ཟེར་མནོ། འབུཔ་ཟེརཝ་ད་མ་པ་ལས་མེད། ད་ལྟོ་ཚུན་ཚོད་ང་གིས་འདི་མ་མཐོང་འབུཔ་འདི། དེ་འབདཝ་ད་ཨ་ནི་འདི་ང་བཅས་ཀྱི་བུ་བ་གིས་འདི་ཨེ་སིཌ་བཟོ་འོང་པ། ཨེ་སིཌ་གིས་འདི་སོ་འདི་ཟ་བཏང་མི། ཨ་ནི་ལུ་ར་ང་བཅས་བུ་བ་གིས་ཟ་ཡི་ཟེར་སླབ་མི་འདི་ཨ་ནི་ཨིན་ཟེར་ཞུ་ནི། ཀི་ནེ་རྡོ་རྗེ་ཟེར་སླབ་ཨིན། ང་བཅས་བཟའ་ཚང་ནང་ལུ་འདི་རེཌ་ཌ་བར་ཟེར་མི་འདི་ལག་ལེན་འཐབ་དོ་ཟེར་ཞུ་ནི་ལགས། སོ་སྨན་མ། ཏེ་ཨ་ནི་གིས་ཨ་ཙི་ཅིག་ཕན་ཐོགས་པས་ཟེར་མནོ། རྡོག་མ་ཟ་མི་འདི་ཚུ་ཏེ་ཨ་ནི་ལག་ལེན་འཐབ་དགོ་ཟེར་ཨ་ནི་སླབ་མི་འདི་གིས་ཨ་ནི་ལག་ལེན་འཐབ་དོ་ཟེར་སླབ་ཨིན། ཆ་རོགས་འདི་ཚུ་གིས་ཨ་ནི་སླབ་ཨིན། ཀོལ་གེཊ་99%་འདི་ཅིག་ཁོ་གིས་འབུཔ་འདི་ཚུ་སེལ་ཡི་ཟེར་མས་པ་ལགས། ཀོལ་གེཊ་ནི་གི་འབུཔ་99.9%་སེལ་ནི་འདི་གིས་ལག་ལེན་འཐབ་དོ། ཕྱི་རུ་འདི་ལྟོ་ཟ་ཚརཝ་ཅིག་དྲོ་པ་ཡང་ལྟོ་ཟ་ཚརཝ་ཅིག་ཕྱི་རུ་འདི་རང་ལྟོ་ཟ་ཚར་སྦེ་ཕྲང་ཕྲང་ར་ཉལ་བ་ཅིན་ལྟོ་འདི་ཚུ་སོ་ནང་འཛུལ་སྦེ་འབདཝ་ད་ལུ་འབུཔ་འདི་ཚུ་གིས་སོ་ནང་ལུ་འཛུལ་སྦེ་ཕུར་ཨ་ནི་སྦེ་སོ་མེདཔ་བཏངམ་མས་པ། ཨ་ནི་འབད་ནི་འདི་ཕྱི་རུ་སོ་ཏོ་མ་རྐྱབ་པ་ཅིན་སོ་མེདཔ་འགྱོ། ངེའི་མིང་བཀྲ་ཤིས། ད་སོ་སྨན་འདི་ང་བཅས་ཀྱིས་ཀབ་ཅིག་ཡོདཔ་ལགས་ནང་ན་ཨ་ནི་ལག་ལེན་འཐབ་དོ་ལགས། ད་ཉིནམ་གཅིག་ལུ་འདི་ང་བཅས་དྲོ་པ་ཚར་གཅིག་ལས་བརྒལ་རྐྱབ་མི་ཚུགས་པས་ལགས། ཤེས་ལགས། ཨ་ནི་འདི་ཧ་གོ་ཡོད་པ། ཨ་ནི་ལཱ་གིས་སྦེ་བདའ་མི་ཟུན་པས་ཞུ་ནི་ལགས། ང་བཅས་ར་སྔོན་མ་འབད་བ་ཅིན་ང་བཅས་ར་གཡུས་ཁར་སྦེ་ཏེ་གནམ་མེད་ས་མེད་ཅིག་འབད་མ་ཚུགས་ནི་འདི་གིས་སོ་ཏོ་རྐྱབ་མི་ཚུགས་པས་མེན་ན་ལགས། སོ་ལུ་དབྱེ་བ་ཁག་གཉིས་གཏན་འཇགས་ཀྱི་སོ་དང་ཨོམ་གྱི་སོ་ཟེར་ཡོདཔ་ཨིན་མས། ཨ་ལུ་ལོ་6་མན་ཆད་འབད་མི་ཚུ་གིས་ཨོམ་གྱི་སོ་རྐྱངམ་ཅིག་ཡོདཔ་ཨིནམ་ད་ལོ་6་ལས་ལོ་12་ཚུན་གཏན་འཇགས་ཀྱི་སོ་དང་ཨོམ་གྱི་སོ་གཉིས་ལ་བསྲེས་ཏེ་ཡོདཔ་ཨིན་མས། དེ་འབདཝ་ལས་ཨ་ལུ་ཆུང་ཀུ་ཚུ་གིས་སོ་འབལ་བཀོ་རུང་ལོག་སྐྱེ་སྲོལ་ཡོད་མི་འདི་ནི་ལས་བརྟེན་ཏེ་ཨིན་མས། སོ་ཏོ་རྐྱབ་ནི་མེད། ག་ཏེ་སླབ་ནི་འཐབ་ནི་མེད། སོ་འབུ་ཟ་ནི་སོ་མེད། 45་འབུ་ཟ། སོ་ཏོ་རྐྱབ་ར་མ་མྱོང་། ག་ཅི་ཁག་ཆེ་ནི་མ། ཨ་ལུ་མང་ཤོས་ཀྱིས་ར་ཨ་ནི་སོ་ཏོ་འདི་ཞིམ་ཏོག་ཏོ་སྦེ་ཏེ་ཨ་ལུ་གི་སོ་སྨན་འདི་ཞིམ་ཏོག་ཏོ་ཡོད་མི་གཙོ་བོ་ར་ཨ་ནི་ཊེསཊ་འདི་མ་འདྲཝ་ཅིག་སྦེ་ཡོད་པ་ཅིན་ཨ་ལུ་གིས་ལག་ལེན་ར་འཐབ་མི་ཚུགས། འཐབ་ར་མི་འཐབ། ཨ་ནི་འབད་ནི་འདི་གིས་ཨ་ནི་གིས་འདི་ཨ་ཙི་ཞིམ་ཏོག་ཏོ་སྦེ་ར་འོང་མི། དེ་འབདཝ་ད་ཨ་ལུ་གིས་སོ་ཏོ་རྐྱབ་ད་ལུ་ཨ་པ་དང་ཨའི་གིས་སྦོ་ལོགས་ཁར་སྡོད་སྦེ་ཏེ་ག་དེ་སྦེ་རྐྱབ་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་ཨ་ནི་སྟོན་དགོཔ་འདི་ཁག་ཆེ་ལགས། གཅིག་འདི་ང་བཅས་ཀྱི་མི་སྦོམ་གྱིས་འབད་བ་ཅིན་སོ་སྨན་འདི་ང་བཅས་ཀྱིས་པི་སའིཛ་ཟེར་སླབ་ཨིན། མངམ་སྦེ་ར་བླུགས་སྦེ་ཨ་ནི་འབད་དགོ། ཨ་ལུ་ཆུང་ཀུ་འབདཝ་ད་འདི་ང་བཅས་ཨ་ཙི་ཉུང་ཤོས་ཅིག་སྦེ་ར་བཙུགས་དགོ་བྲཱཤ་ནང་། ཨ་ནི་བྲཱཤ་རྐྱབ་བཅུགཔ་ད་ལུ་ཡང་ད་རུང་ང་བཅས་ཨ་ལུ་ལུ་ལེགས་ཤོམ་སྦེ་སླབ་དགོ། སྐྱོ་མ་མ་བཏང་མས། ཨ་ནི་འདི་ཚིག་མ་བཀོ་དགོ་མས་ཟེར་སླབ་སྦེ་ཨ་ནི་སྦེ་ང་བཅས་ཨ་ལུ་ཨ་ནི་སྦེ་སྟོན་དགོ། ཏེ་ཨ་ལུ་ཆུང་ཀུ་ར་ཨིན་ལོ་2་ཡང་མ་འགྱོ་བ་ཅིན་ཏེ་ཨ་ལུ་གིས་ལེགས་ཤོམ་སྦེ་ཧ་ཡང་མི་གོ། ཨ་ནེམ་ཅིག་ཅམ་ན་འདི་ཏེ་སོ་སྨན་མེད་རུང་ར་ཆུ་ཚན་ནང་ཚ་ཐབ་སྦེ་ལག་པ་གིས་སྦེ་ས་ཕར་རྐྱབ་བྱིན་རུང་བཏུབ་ཟེར་ཞུ་ནི་ལགས། ཏེ་གཅིག་འདི་ཨ་ནི་གི་གནོད་པ་ཡོད། སོ་སྨན་འདི་ཏེ་མ་མཐོངམ་སྦེ་ཏེ་གནམ་མེད་ས་མེད་མངམ་སྦེ་ནང་ན་ཟ་ད་པ་ཅིན་ཨ་ནི་གི་ཊོག་སི་སི་ཊི་ཡོད་ཟེར་ཞུ་ནི། ཏེ་ཨ་ལུ་ཚུ་ལུ་སོ་ཏོ་རྐྱབ་དགོཔ་ཁག་ཆེ་གི་སྐོར་ལས་ཁྱིམ་ནང་ཕམ་ཚུ་གིས་རྐྱངམ་ཅིག་མེན་པར་སློབ་གྲྭ་ལས་ཕར་ཡང་སློབ་དཔོན་ཚུ་གིས་ཁ་སྐད་འབད་དོ་ཡོད་པའི་སྐོར་ལས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་ནང་ལས་སློབ་དཔོན་བདེ་སྐྱིད་དབང་མོ་གིས་བཤད་མི་ནང་། ཉིནམ་རེ་བཞིན་དུ་ང་བཅས་ཀྱིས་ག་ཅི་ར་འབད་དགོཔ་ཨིན་ན་ཨ་ནི་ཚུ་ཡང་ང་བཅས་ཀྱིས་ཆོས་ཚན་ནང་མེད་རུང་ཡང་བསླབ་བྱ་བཟུམ་ཅིག་སྦེ་སླབ་སླབ་ས་ར་ཡོད། དེ་ཡང་ད་ག་ཅི་བ་ཁག་ཆེཝ་འདི་ང་བཅས་ཀྱིས་སོ་འདི་བདག་འཛིན་འབད་དགོ་པས། སོ་བདག་འཛིན་འབདཝ་ད་ལུ་དང་པ་ར་སོ་འཁྲུ་རྐྱབ་ཐངས་འདི་ཤེས་དགོ་པས། ད་སོ་འཁྲུ་འདི་མ་ལྟོ་བཟའ་ཚར་བའི་ཤུལ་ལས་ད་དྲོ་པ་ཉི་མ་ཕྱི་རུ་སྦེ་རྐྱབ་དགོཔ་འདུག། ཨིན་རུང་ཡང་སྟབས་བདེ་ཨིན་ད་ཏེ་ད་དྲོ་པ་ལོངམ་ཅིག་འདི་མ་པ་ལས་རྐྱབ་དགོ་པས། ཉི་མ་ལྟོ་བཟའ་སྦེ་ད་སོ་འཁྲུ་འབག་སྟེ་སློབ་གྲྭ་ནང་འོང་མི་འདི་ག་ཡང་མིན་འདུག། ཨིན་རུང་ཡང་ལྟོ་བཟའ་ཚརཝ་ཅིག་ད་སོ་འཁྲུ་འབག་འོང་རུང་ཡང་ང་བཅས་ཡར་ལུ་ཆུ་གི་དཀའ་ངལ་ཡོད། ཨ་ནི་སྦེ་སྦེ་སྟབས་མི་བདེ། ཨ་ནི་འབདཝ་ད་ལུ་ལྟོ་བཟའ་ཚརཝ་ཅིག་ང་བཅས་ཀྱིས་ཁ་ཅིག་ཆུ་རང་གིས་འབག་འོང་མི་འདི་གིས་ཁ་བཤལ་བཏང་ཟེར་ང་བཅས་དེ་སྦེ་སླབ་ནི། ད་རུང་ཕྱི་རུ་ཁྱིམ་ནང་འགྱོ་སྦེ་ལྟོ་བཟའ་ཚར་དེ་ལས་མ་ཉལ་བའི་གི་ཧེ་མ་ལུ་ད་སོ་འཁྲུ་འདི་རྐྱབ་དགོ་པས། དེ་སྦེ་ང་བཅས་ཀྱིས་སླབ་སླབ་ས་ར་ཡོད་ཟེར། ཨ་ལུ་མང་ཤོས་ཀྱིས་དྲོ་པ་སོ་འཁྲུ་རྐྱབ་ནི་ལུ་དང་སྣང་ཡོད་རུང་ཕྱི་རུ་མི་རྐྱབ་དོ་ཡོདཔ་ལས་ཨ་ལུ་ཚུ་ཆུང་ཀུ་སྒང་ལས་ར་དཔེ་ལེགས་ཤོམ་སྟོན་པ་ཅིན་རང་བཞིན་གྱིས་ཤུམ་འཚོལ་ཏེ་ལེགས་པའི་ལམ་ལུ་འགྱོ་ནི་ཨིན། དེ་འབདཝ་ལས་ཕམ་ཚུ་གིས་རང་གི་ཨ་ལུ་ཕྱི་རུ་སོ་འཁྲུ་རྐྱབ་མི་བཏུབ་པས་ཟེར་ཐང་བཏང་སྟེ་མ་བཞག་པར་ག་དེ་དྲག་དྲག་ཨ་ལུ་ཚུ་ལུ་ཁ་སྐད་འབད་དགོཔ་འདི་ཕ་མའི་འགན་ཁུར་ཅིག་ཨིན་མས། ངེ་གི་མིང་འཇིགས་མེད་སྒྲོལ་མ་ཨིན་ལགས། ང་ལོ་8ཨིན་ལགས། ང་ལགས་དྲོ་པ་ཕྱི་རུ་སོ་འབུབ་གེ་ཟེར། རྡོ་རྗེ་ལྷ་འཛོམས་ཨིན་ལགས། བརྒྱད་ལང་ཚོ་ཨིན། ཞི་བསིལ་གྱི་སྨན་འབུབ་གེ་ཟེར། གུ་རུམ་བསམ་གཏན་གྱི། བསམ་གཏན་ནོར་བུ་ཨིན་ལགས། ང་འགྱོ་ཡི། ཀོལ་གེཊ་མིན་འདུག་ལགས། ཁྲིད་སྐབས་ཁྲིད་སྐབས་འབད་ཅང་། ལ་ལུ་གིས་སོ་འཁྲུ་འདི་ལོ་ལས་བཅད་དེ་ལག་ལེན་འཐབ་དོ་ཡོདཔ་ཨིནམ་ད་དྲུང་འཚོ་གིས་འབད་བ་ཅིན་མཐོ་ཤོས་ཟླཝ་3ལས་བརྒལ་ཏེ་ལག་ལེན་འཐབ་མི་བཏུབ་ཟེར་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་གི་སེམས་ཁམས་མཁས་མཆོག་ཌོག་ཊར་སེང་ཆོས་ཀྱིས་བཤད་མི་ནང་ཕམ་ཚུ་གིས་ཨ་ལུ་ལུ་ཁ་སྐད་འབད་བའི་སྐབས་སུ་ཞི་བའི་སྒོ་ལས་འབྲེལ་བ་འཐབ་དགོཔ་འདི་ཁག་ཆེ་ཟེར་ཨིན་མས། ཕམ་འབད་ནི་འདི་ཏེ་འབད་ཐངས་ལེ་ཤ་ཡོདཔ་ཏེ་ལགས། ཨིན་ཅི་མིན་ཅི་བྱང་སྟེ་འདྲོག་པེག་སྟེ་ར་འདི་བཅའ་དགོ་ཟེར་མེད་ཟེར་སླབ་ནི་སྦེ་ལགས། ཏེ་དེ་བཟུམ་སྦེ་འབད་བ་ཅིན་ལེགས་ཤོམ་སྦེ་འགྱོ་མི་བཏུབ་ལགས། ག་ཅི་སྨོ་ཟེར་བ་ཅིན་འདྲོག་ཅིག་པེག་སྟེ་སྦེ་འདི་བཅའ་བ་ཅིན་སྟབས་མ་བདེཝ་འདི་ག་ཅི་སྨོ་ཟེར་བ་ཅིན་འདི་བཙུགས་མི་འདི་སྦོ་ལོགས་ཁར་ཡོད་པ་ཅིན་ཁོང་གིས་འདི་འདི་གུ་བཀལ་འོང་ལགས། ཏེ་ཨ་ནི་འདི་བཅའ་མི་འདི་སྦོ་ལོགས་ཁར་མེད་པ་ཅིན་ད་ཨ་ལུ་འབད་རུང་མི་འབད་རུང་འདི་ཁར་བཀལ་མི་བཏུབ་ཟེར་སླབ་ནི་སྦེ་ཡོད་ལགས། ཁག་ཆེ་ཤོས་འདི་ར་ད་འདི་འདི་ང་བཅས་ར་ཞི་བའི་སྒོ་ལས་སྦེ་དང་སྣང་བསྐྱེད་ནི་གི་སྤྲོ་བ་བསྐྱེད་ནི་གི་འབད་ཐངས་ལེ་ཤ་འདུག་པ་ཏེ་ལགས། དཔྱེ་འབད་བ་ཅིན་ཨ་ལུ་འདི་ནང་བཙུགས་དགོ་པ་ཅིན་ད་སྤྲོ་བ་གི་སྒོ་ལས་སྦེ་འབད་དགོ་པ་ལགས། ད་དཔྱེ་འབད་བ་ཅིན་ངེ་གི་མཚམས་གཅོད་པའི་ལོ་རིང་གི་ཅིག་ཨ་ཙི་རིག་པ་རྣམ་གསུམ་ཅིག་ར་མིན་འདུག་པ་མོ་གིས། ཏེ་མོ་ང་བཅས་ཀྱིས་སླབ་པ་ཅིན་འཇམ་ཏོང་ཉན་མི་བཏུབ་པ་ལགས། འཁྲབ་རྩེད་རྩེ་མི་ལགས། བེས་ཀཔ་རྩེ་མི་གི་སྐད་གྲགས་སྐད་གྲགས་རྩེ་ལུ་དགའ་ཡི་པ་ལགས། ཁོང་བཟུམ་སྦེ་ཁྱོད་དགའ་བ་ཅིན་བྱ་རིམ་ཐལ་དགོ་པ་ཅིན་ཏེ་སོ་འཁྲུ་རྐྱབ་དགོ་ཟེར། ཁ་ལག་འཁྱུ་དགོ་ཟེར་དྲོ་པ་ལོང་སྟེ། ད་ཨ་ནི་བཟུམ་སྦེ་དཔྱད་ནི་འབད་དགོ་པ་ལགས། ཨ་ལུ་གི་ནི་སྤྲོ་བ་ག་ཅི་འདུག་པ་དང་སྣང་ག་ཅི་འདུག་པ། ཨ་ནི་ད་ཅིག་ཞིནམ་ལས་ཏེ་ང་བཅས་སྤྲོ་བ་གི་ཐོག་ལས་དང་སྣང་གི་ཐོག་ལས་སྦེ་ཏེ་ང་བཅས་ར་ཨ་ལུ་འདི་ཚུ་འདི་ཨ་ནི་སྦེ་ཚུད་པ་ཅིན་ཏེ་ནཱ་ལས་ཁོང་འདྲོག་དགོཔ་མིན་འདུག། ད་རུང་ཨ་ལུ་ལོ་5དང་6གི་བར་ན་སོ་སྤར་མི་འདི་ཨོམ་གྱི་སོ་ཨིནམ་ལས་འདི་སྦེ་བཀོ་དགོ་ཟེར་ཨིན་མས། ཨ་ནི་བཏོན་བཏང་དགོ་ཟེརཝ་ད་ག་ར་འབད་རུང་ར་རྒྱབ་ཁ་གི་སོ་འབད་རུང་ར་སོ་སྤརཝ་མས་ཟེར་སླབ་སྦེ་ཕྲང་ཕྲང་ས་ང་བཅས་འབད་སར་འཁྱིད་འོང་སྦེ་ཨ་ལུ་གི་སོ་འབལ་དགོ་པས་ཟེར་སླབ་ནི་ཡོད་ཁོང་གིས། ཨ་ནི་འདི་འབད་མི་བཏུབ་ལགས། སོ་གི་འདི་ཁོ་ར་གི་སྐྱེ་ནི་གི་དུས་ཚོད་ཡོད། དེ་ལས་འབལ་ནི་གི་དུས་ཚོད་ཡོད། ཏེ་ལོ་5ལས་ལོ་10་11ཚུན་ཚོད་ཨ་ལུ་གི་སོ་སྤར་སྦེ་འཐོན་འགྱོ་འོང་། ཏེ་ལོ་6ལས་བཀལ་སྦེ་ལོ་12ཚུན་ཚོད་ཀྱི་ནང་འཁོད་ནང་ལུ་ག་ར་སོ་སྐྱེ་ཚར་དགོ། ཏེ་གདོང་ཁ་གི་སོ་འབད་བ་ཅིན་ལོ་5དང་10གི་ནང་ན་སོ་སྤར་འོང་ཨ་ནི་འདི། ཏེ་སྤར་ཡང་སྤར་འོང་། དེ་ལས་སྤརཝ་ད་འབལ་བཏང་དགོ་སྐྱེ་ཡང་སྐྱེ་འོང་། ཏེ་རྒྱབ་ཁ་གི་སོ་འབདཝ་ད་འདི་ད་ལོ་9ལོ་10ཨ་ནེམ་ཅིག་ནང་ཙམ་ཅིག་སོ་འབལ་དགོ། ཏེ་ཧེ་མ་ལས་ལོ་5དེ་ཅིག་ལས་ར་སོ་འབལ་ད་པ་ཅིན་ང་བཅས་སོ་མ་པ་ལས་ར་མ་སྐྱེ་བར་ལུས་ནི་གི་ཅཱནསི་ཡོད། ཏེ་སོ་སྐྱེ་བ་ཅིན་ཡང་ཅིན་སོ་སྦོམ་སྦེ་སྐྱེ་འོང་ཟེར་ཞུ་ནི། ཏེ་སོ་འཁྲུ་རྐྱབ་པའི་གནས་སྐབས་ནང་ལུ་མི་ལ་ལུ་གིས་ཚིག་མ་འདི་ག་རྣོ་སྦེ་བཀོ་དོ་ཡོདཔ་ཨིནམ་ལས་འབད་བཞག་འདི་མ་རུངམ་ཅིག་ཨིན་མི་འདི་ཡང་རྒྱལ་སྲས་ཞི་བ་ལྷ་གིས་ག་དེ་སྦེ་གསུངས་ནུག་ཟེར་བ་ཅིན། སོ་ཤིང་དང་ནི་མཆིལ་མ་དག། དོར་བ་ན་ནི་དགག་པར་བྱ་ཟེར། གལ་སྲིད་བག་ཡངས་ཀྱི་ངང་ལུ་ཤོར་ཏེ་སོ་འཁྲུ་རྐྱབ་མི་གི་ཚིག་མ་འདི་ཕྱི་ཁ་ལས་ཕར་བཀོ་སྟེ་འབད་རུང་དེ་འཕྲོ་ལས་ས་བཀབ་སྟེ་མི་གཞན་གྱིས་མ་མཐོངམ་སྦེ་འཇའ་ཆི་ཆི་སྦེ་བཟོ་བཞག་དགོ་ཟེར་ཨིན་མས། དུས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་ད་རེས་ཀྱི་དུས་རབས་འདི་ནང་ལུ་ང་བཅས་ར་གི་རྒྱལ་ཁབ་འདི་གསར་འགྱུར་གྱི་གོམ་པ་གདོང་ཁར་སྤོ་དང་བསྟུན་ཏེ་གིས་སྦེ་གསོ་བའི་གི་འཕྲོད་བསྟེན་རིག་པ་འདི་ཚུ་ག་ར་ཡར་རྒྱས་འགྱོ་སྦེ་འབདཝ་ད་ལུ་ས་གནས་མཐའ་མཐའ་ལས་ཕར་ག་ཏེ་ར་བལྟ་སྟེ་འབད་དེ་འབད་ཟེར་རུང་ད་རྒྱལ་ས་ལྟེ་བ་ལུ་འདི་ལོས་ཀྱང་ཐ་ན་ང་བཅས་ར་གི་ས་གནས་མཐའ་ཟུར་ལས་ཕར་བལྟ་སྟེ་འབད་དེ་འབད་ཟེར་རུང་འབྲི་ལྷག་གི་ཤེས་ཡོན་ཀ་ཁ་ག་ང་ཅིག་དང་ABCD ཅིག་མ་ཤེས་པའི་གི་མི་ནགཔ་འདི་ཚུ་གིས་ཡང་ཏེ་དྲོ་པ་ལོང་པའི་གནས་སྐབས་དེ་ནང་ལུ་ཏེ་ཁ་སོ་འཁྲུ་རྐྱབ། ཕྱི་རུ་ཉལཝ་ད་ལུ་སོ་འཁྲུ་རྐྱབ། ལྟོ་བཟའ་ཚར་ཞིནམ་ད་ལས་ཏེ་སོ་འཁྲུ་རྐྱབ་སྟེ་གིས་སྦེ་ཏེ་ཧིང་སངས་ས་སྡོད་མི་མ་ཧེ་ཟིབ་ཅིག་ང་ར་གིས་མཐོང་ཡང་མཐོང་ཅི། འདི་ཁོང་གིས་འབད་མི་འདི་ལུ་ཏེ་རྗེས་སུ་ཡི་རང་ཡང་ཏེ་སྐྱེ་ཅི་ཟེར་ཞུ་ནི། ང་ར་གི་ཨ་ལུ་ཟེར་ནི་མིན་འདུག། མི་གཞན་གྱི་ཨ་ལུ་ཟེར་ནི་མིན་འདུག། ཏེ་ག་ར་གཙོ་བོ་འདི་ར་ང་བཅས་ཏེ་ད་རེས་ནངས་པ་ཏེ་ཤེས་རིག་གི་གནས་ཚད་འདི་ཡར་རྒྱས་འགྱོ། སློབ་གྲྭ་ཨ་ལུ་ཚུ་ག་ར་སློབ་གྲྭ་ནང་ལས་ཕར་འགྱོ་སྦེ་འབདཝ་ད་ལུ་ང་བཅས་ཀྱིས་ཁོང་ལུ་སོ་འཁྲུ་རྐྱབ་དགོ་པའི་གི་བསླབ་བྱ་ཕར་བྱིན་ནི་གི་ཚབ་མ་ཏེ་ཁྲེ་ཁྲེ་ཨ་ལུ་ཚུ་གིས་ཏེ་ང་བཅས་ར་ལུ་ཡང་ཁོང་གིས་དྲན་གསོ་འབདཝ་ཨིན་པས། ད་སོ་འཁྲུ་རྐྱབ་ནི་འདི་ད་རེས་ནངས་པ་གི་དུས་ཚོད་གུ་རྐྱངམ་ཅིག་ཨིན་ན་ཟེར་བ་ར་འདྲཝ་ཅིག་འབད་བ་ཅིན་འདི་དེ་སྦེ་མེན་པས་ཟེར་ཞུ་ནི། དང་ཕུ་སངས་རྒྱས་བཅོམ་ལྡན་འདས་བཞུགས་པའི་གི་གནས་སྐབས་འདི་ནང་ལས་ར་སོ་འཁྲུ་འདི་རྐྱབ་ནི་གི་སྲོལ་འདུག་ཟེར་ཞུ་ནི། འདི་འདུལ་བ་འདི་ཚུ་ནང་ལས་དང་མདོ་སྡེ་འདི་ཚུ་གི་ནང་ལས་ཏེ་ང་བཅས་ར་གི་ ལྷག་སྟེ་སྦེ་ལྟ་བའི་གི་གནས་སྐབས་འདི་ནང་ལུ་སོ་ཤིང་ཟེར་ཁོང་གིས་འབད་བ་ཅིན་ཏེ་སོ་འཁྲུ་རྐྱབ་དགོ་པའི་གི་ཏེ་ཨ་ནི་བཟུམ་འདུག་པ། སོ་འཁྲུ་འདི་རྐྱབ་པའི་གི་གནས་སྐབས་འདི་ནང་ལུ་ཏེ་ཚིགས་མ་འདི་ག་ལྷོད་གུ་ལྷོད་འབོ་ནི་མེན་པར་འབད་ཞིནམ་ད་ལས་གཙང་ས་ཅིག་ལུ་ག་གིས་མ་མཐོང་ས་ཅིག་ལུ་མི་འདི་ཚུ་ག་ར་འཁྱམ་སའི་གི་ས་གོ་ནང་ལུ་མི་འདི་ཚུ་ག་ར་གིས་མཐོང་སའི་གི་ས་གོ་ནང་ལུ་ཏེ་ཚིགས་མ་འདི་ཏེ་ག་ནང་གུ་ནང་སྦེ་འབོ་བཞག་འགྱོ་ཅི་འབད་བ་ཅིན་མི་འདི་ཚུ་ག་ར་གིས་ཁ་བཏང་བའི་གི་གཞི་མས་པ། ཏེ་ད་ཆོས་དང་འབྲེལ་བའི་གི་ལམ་སྟོན་འདི་ང་གིས་ཏེ་ཁོང་ལུ་ཨ་ནི་བཟུམ་གྱི་སྒོ་ལས་སྟོན་དོ་ཟེར་ཞུ་ནི། ཏེ་ཞི་བ་ལྷ་གིས་ཨ་ནི་བཟུམ་སྦེ་ཏེ་མདོ་གི་ལུང་འདི་ཚུ་ནང་ལས་བཏུས་ཏེ་གི་སྦེ་ཏེ་གསོ་བའི་རིག་པ་དང་སྦྱར་ཏེ་གི་སྦེ་ད་རེས་ནངས་པ་གི་གནས་ཚད་ནང་ལུ་ཏེ་ཨ་ནེམ་ཅིག་གུ་ལུ་ལྷོད་འོང་ཟེར་ཁོང་གིས་ཧེ་མ་ལས་མངོན་ཤེས་ཀྱིས་གཟིགས་གཟིགསཔ་བཟུམ་ཅིག་སྦེ་ཏེ་ཧེ་མ་གི་དཔེ་ཆ་འདི་ཚུ་ནང་ལས་གཞུང་འདི་ཚུ་ནང་ལས་ཕར་ག་ར་ཨ་ནི་བཟུམ་སྦེ་ཁོང་གིས་གསུངས་བཞག་ནུག། ཨའི་གི་ཨོམ་གྱིས་འདི་སོ་མེདཔ་བཏང་འོང་ཟེར་དེ་སྦེ་འདི་མ་པ་ལས་མེན་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ཨའི་གི་ཨོམ་འདི་ང་བཅས་ཀྱིས་ཨ་ལུ་སྐྱེཝ་ཅིག་ཟླཝ་དྲུག་འདི་ཨའི་གི་ཨོམ་ར་བྱིན་དགོ་ཟེར་ང་བཅས་དེ་སྦེ་ཡོད་ལགས། ཨ་ནི་འདི་བྱིན་ར་བྱིན་དགོ། ཨོམ་ནང་འདི་ཀལ་སི་ཡམ་ཟེར་ཡོད། ཨ་ནི་ཀལ་སི་ཡམ་གྱིས་འདི་སོ་དང་རུ་ཏོ་དང་ཨ་ནི་འདི་ཚུ་སྒྲིང་སྒྲིང་འགྱོ་ནི་གི་དོན་ལུ་ཨ་ནི་འདི་མ་པ་ལས་ང་བཅས་དགོཔ་ཅིག་ཨིན་ནི། ཏེ་ཨའི་གི་ཨོམ་གྱིས་སྦེ་སོ་མེདཔ་བཏངམ་མས་ཟེར་དེ་སྦེ་འདི་མེན། ཏེ་དེ་མེན་མ་པ་ལས་ར་མི་བཏང་ཟེར་མེན་མས། ཏེ་ཨ་ལུ་གི་སོ་སྐྱེས་ཏེ་ཨ་ལུ་ལོ་གསུམ་ཡར་ལང་སོང་ད་ཨ་ལུ་གིས་ཨོམ་འཐུང་སྟེ་ར་སྡོད་པ་ཅིན་ཨ་ནེམ་ཅིག་ཁ་ལས་འདི་ཏེ་སོ་མེདཔ་བཏང་ནི་གི་ཉེན་ཁ་ཡོད། ཏེ་ག་ཅི་སྨོ་ཟེར་བ་ཅིན་ཏེ་ཕྱི་རུ་ཉལཝ་ད་ཨ་ལུ་གིས་ཨོམ་འདི་ཁ་ནང་བཙུགས་བཞག་སྦེ་དེ་ལས་ཨ་ལུ་ཉལ་འོང་། ཚིགས་མ་གནམ་མེད་ས་མེད་ཐོན་ནི་མེད། ཏེ་ལྦུ་བ་གིས་ཟ་ནི་གི་གནམ་མེད་ས་མེད་ཉེན་ཁ་ཡོད། སོ་མཐོངམ་ཅིག་ར་སོ་འཁྲུ་རྐྱབ་ནི་འགོ་བཙུགས་དགོ་ཟེར་ཡོད། ང་བཅས་ཀྱིས་འབད་བ་ཅིན་རེ་རེ་གཉིས་གཉིས་སྦེ་སྐྱེ་རུང་ར་ཨ་ནི་སོ་འཁྲུ་རྐྱབ་དགོ་ཟེར་ཡོད། དེ་འབདཝ་ད་ད་ཨ་ལུ་ཆུང་ཀུ་འབདཝ་ད་འདི་དེ་འབད་བ་ལཱ་ཁག་ཡོད། མ་པ་ལས་ར་སོ་སྨན་དང་སོ་འཁྲུ་མ་ཐོབ་རུང་ར་ཚུར་ཟེར་ན་ཚ་ཐབས་ཡང་ཅིན་ལག་པ་གིས་ལེགས་ཤོམ་སྦེ་བཤལ་བཏང་པ་ཅིན་སྦོ་ནི་གི་ཉེན་ཁ་ཡོད་ལགས། དེ་འདི་སོ་འཁྲུ་གཅིག་ཁར་བཞག་མི་ཚུགས་ཟེར་དེ་སྦེ་ཡོད། བཟའ་ཚང་འབདཝ་ད་འདི་ག་ར་གིས་སོ་འཁྲུ་འདི་རྐྱབ་སྟེ་གཅིག་ཁར་བཞག་ཨ་ནི་བཟུམ་འབདཝ་ད་སྦོ་ནི་གི་ཉེན་ཁ་ཡོད། དེ་རྐྱངམ་ཅིག་མེན་མས། ལ་ལུ་གིས་འདི་ཏེ་ཨ་པ་གིས་དེ་ར་ལག་ལེན་འཐབ། ཨའི་གིས་དེ་ལག་ལེན་འཐབ། ཨ་ལུ་ཡང་དེ་གིས་ར་འབད་བཅུག། ཨ་ནི་འདི་ལྦུ་བ་གིས་ཟ་མི་ཨ་ནི་སྦོ་ནི་གི་ཉེན་ཁ་གནམ་མེད་ས་མེད་ཡོད། ཨ་ནི་འདི་མ་པ་ལས་འབད་མི་བཏུབ། ཁ་ནང་སྐྱིད་སེ་འབད་མི་ཚུགས་ཟེར་དེ་སྦེ་ཡོད། ཧུ་སྐྱེ་མི་བཏུབ། ཨོ་ཧུ་སྐྱེཝ་ད་ལུ་ཕར་ཨ་ལུ་ནང་སྦོ་ནི་གི་ཉེན་ཁ་གནམ་མེད་ས་མེད་ཡོད། སོ་ཡང་དེ་སྦེ་ར་ཟ་ནི་གི་ཉེན་ཁ་ཡོད་ཟེར་ཞུ་ནི། རང་གི་སོ་འདི་བདག་འཛིན་མ་འཐབ་པར་ཉིན་མཚམས་ཅིག་སྦེ་བཞག་པ་ཅིན་ཤུལ་ལས་སྨན་བཅོས་འབད་བའི་སྐབས་ལུ་ཟད་འགྲོ་ཡང་ཐེབས་འགྱོ་ནི་ཨིནམ་ལས་འབད་ཚུགས་པ་ཅིན་བཞེས་སྒོ་ཟ་ཚར་བའི་ཤུལ་ལས་སོ་འཁྲུ་རྐྱབ་ནི་དང་དེ་མེན་རུང་དྲོ་པ་དང་ཕྱི་རུ་སོ་འཁྲུ་རྐྱབ་དགོཔ་འདི་ག་ནི་བ་ཁག་ཆེ་ཟེར་ཨིན་མས། ལས་རིམ་བཟོ་སྟེ་ཕུལ་མི་སངས་རྒྱས་དབངམོ་གིས་ལས་རིམ་གསན་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི།